ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་ཏེ་རྒྱང་བསྒྲགས་ཀྱི་ལས་རིམ་དོན་ཚན་ཁག་ཆེ་ཏོག་ཏོ་ཅིག་ཏེ་ནཱ་ལུ་ཏེ་གོ་རིམ་སྒྲིག་སྟེ་གི་སྦེ་དེ་སྦེ་ཡོད་ཞུ་ནི་ལགས། ད་ད་ལྟོ་གི་ནཱ་ལུ་འབད་འབདཝ་ཅིན་ཏེ་ད་རེས་ཏེ་འཛམ་གླིང་གི་ཏེ་བད་ཀན་གྱི་ཉིནམ་ཅིག་འབད་འབདཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་བད་ཀན་གྱི་གནས་སྟངས་འདི་ག་དེ་སྦེ་ཡོདཔ་ཨིན་ན་ཟེར་ཏེ་ཡང་ན་གཞུང་གི་ཁ་ཐུག་ལས་དང་དམིགས་བསལ་དུ་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་བད་ཀན་འདི་ཏེ་འབྲུག་རྒྱལ་ཁབ་དང་རུང་མ་པ་ལས་ར་མེདཔ་རྩ་མེད་བཏང་ནི་གི་འཆར་གཞི་ལས་རིམ་ཚུ་ག་དེ་སྦེ་ག་འདི་ཚུ་སྐོར་ལས་ཨིན་ཞུ་ནི་ལགས། དེ་ལས་འདི་གི་ད་ད་ལྟོ་འཕྲོ་མཐུད་དེ་སྦེ་ར་ད་ངོ་སྤྲོད་དང་ཞུ་དོ་ཅིག་འབད་བ་ཅིན་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འབད་བ་ཅིན་ད་ང་བཅས་ར་གི་ཏེ་རྒྱལ་ཡོངས་རྒྱལ་ཁམས་དང་རྒྱལ་ཡོངས་ཀྱི་ནང་ལུ་ཏེ་སྨན་ཁབ་ལས་རིམ་དང་འབྲེལ་བའི་གི་གནད་དོན་དང་འཁྲིལ་འབདཝ་ད་ལུ་འདི་ཚུ་ས་གནས་ས་ཁོངས་དེ་ལས་འདི་ནང་ལུ་སྨན་ཁབ་བཙུགསཔ་ད་ལུ་འདི་གི་དུས་ཚོད་དང་ཏེ་ས་ཁོངས་འདི་ཚུ་ཏེ་གཏན་འཁེལ་ག་དེ་སྦེ་བཟོ་སྟེ་ཡོད་ག་དང་འདི་ཚུ་ནང་ལུ་མི་ཚུ་གིས་འབད་དགོཔ་བཅའ་དགོཔ་ཚུ་གི་སྐོར་ལས་དེ་སྦེ་ཕུལ་འོང་ཞུ་ནི། ཏེ་ད་ལྟོ་གི་ནང་ལུ་འབདཝ་ད་ལུ་གཙོ་ཏེ་ང་བཅས་ཀྱི་བད་ཀན་ཐོག་ལུ་བད་ཀན་གྱི་གནད་དོན་གྱི་འདི་ལུ་ཏེ་གཞི་བཞག་སྟེ་གི་སྦེ་དེ་སྦེ་ཕུལ་ནི་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་མ་གཞི་གི་ང་བཅས་ར་འབྲུག་མི་མང་ཤོས་ཅིག་གིས་ར་བད་ཀན་ཟེར་མི་ག་ཅི་ཨིན་ན་འདི་མཁྱེན་ལགས། ཨིན་དེ་གིས་ར་འབད་རུང་འཕྲལ་འཕྲལ་སྐབས་ཏེ་ང་བཅས་ཀྱིས་ཏེ་ཁ་ཆེ་བའི་གཏམ་ཡང་བསྐྱར་ཟེར་འཕྲལ་འཕྲལ་འཕྲལ་སྦེ་ར་དྲན་གསོ་མ་ཕུལ་དོ་ཅིག་འབད་བ་ཅིན་ཏེ་སེམས་བག་ཡངས་ཤོར་འབདཝ་ད་ལུ་ཏེ་འདི་གིས་རྒྱལ་ཁམས་ནང་ལུ་སྟབས་བདེ་མ་བདེཝ་ལེ་ཤ་ཅིག་ཐོན་འབདཝ་ད་ལུ་ཏེ་འདི་ཚུ་ཏེ་ལས་རིམ་གོ་རིམ་སྒྲིག་སྟེ་གི་སྦེ་ད་རེས་ཏེ་ཉིནམ་འདི་ཡང་ཏེ་འཛམ་གླིང་གི་ཏེ་བད་ཀན་གྱི་ཉིནམ་ཅིག་འབདཝ་ད་ལུ་འདི་ཚུ་ཕུལ་དགོཔ་འདི་ཡང་ཁག་ཆེ་མནོ་སྟེ་གི་སྦེ་འདི་ཚུ་བཏོན་ཏེ་གི་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་ཞུ་བ་འབད་བཞིན་དུ་ཏེ་ཨིན་ཁ་ཐུག་ལས་ཏེ་ངོ་སྤྲོད་ཞུ་དོ་ཅིག་འབད་བ་ཅིན་ཏེ་འཇིགས་མེད་རྡོ་རྗེ་དབང་ཕྱུག་གི་ཏེ་སྨན་དཔྱད་མཁས་མཆོག་ཏེ་ཌོག་ཊར་གྲགས་རྒྱལ་མ་པ་མང་ཤོས་ཀྱིས་ར་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད། ཏེ་བྱོན་གནང་སྟེ་གི་སྦེ་ཏེ་འདི་གི་ཨིན་ཁ་ཐུག་ལས་འབད་བ་ཅིན་ཏེ་གསོ་བའི་ལྷན་ཁག་གི་ཏེ་མི་དམངས་གསོ་བའི་ལས་ཁུངས་ཀྱི་ཏེ་ལས་རིམ་གཙོ་འཛིན་འགོ་དཔོན་རིག་འཛིན་རྒྱ་མཚོ་འདི་ཡང་ལྟ་བུ་ན་བུ་ར་ང་བཅས་ཞུ་བ་འབད་བཞིན་དུ་བྱོན་གནང་དོ། ཉེ་ཞ་ལུ་བཀའ་དྲིན་ཆེ་ཞུ་ནི་ལགས། ལགས། ད་ཅི་ད་དང་པ་ར་ད་རེས་ང་བཅས་ཀྱི་ད་དོན་ཚན་གནམ་མེད་ས་མེད་ད་འདི་གི་གཏིང་ཟབ་དྲགས་འདི་ནང་ལུ་མ་འགྱོ་ཧེ་མ་ལུ་ལས་རིམ་གཙོ་འཛིན་འགོ་དཔོན་ཁ་ཐུག་ལས་ལགས། དེ་བཟུམ་སྦེ་འཛམ་གླིང་དང་འབྲེལ་ཏེ་གི་སྦེ་འབྲུག་རྒྱལ་ཁབ་ཀྱིས་ཡང་དེ་སྦེ་ཏེ་འཛམ་གླིང་བད་ཀན་གྱི་ཉིནམ་བརྩི་སྲུང་ཞུ་དགོ་པའི་གི་དམིགས་དོན་དང་ཏེ་འདི་ཅིག་གི་བརྗོད་དོན་འདི་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ། ད་ད་རེས་ང་བཅས་མི་དམངས་གསོ་བའི་འཕྲོད་བསྟེན་གྱི་དེ་ལས་གནམ་མེད་ས་མེད་ཁག་ཆེ་བའི་ཉིནམ་ཏེ་འཛམ་གླིང་བད་ཀན་གྱི་ཉིནམ་འདི་ནང་ལུ་ཏེ་ད་རེས་གོ་བ་བརྡ་སྤྲོད་ཅིག་ཏེ་བད་ཀན་གྱི་སྐོར་ལས་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ཏེ་འབྲུག་མི་ཡོངས་ད་རྒྱང་མཐོང་གཟིགས་ཞུ་མི་ག་ར་ལུ་སྐུ་གཟུགས་བཟང་དང་བཅས་ཏེ་ད་རེས་འཛམ་གླིང་བད་ཀན་གྱི་ཉིནམ་གྱི་སྐོར་ལས་ད་ཨ་ཙི་ཅིག་ཞུ་བ་ཅིན་ལགས། ད་མ་གཞི་ད་ཉིནམ་འདི་ད་ཨ་ནེམ་ཅིག་ཁར་ལུ་ད་ཨིན་ཚེས་འབད་བ་ཅིན་ཨིན་ཚེས་24སྤྱི་ཟླ་3པ་གི་སྤྱི་ཚེས་24ལུ་ཏེ་ནི་ལོ་ཨ་རྟག་ར་ཏེ་བརྩི་སྲུང་འབདཝ་ཨིན་ཟེར་ཞུ་ནི་ལགས། ཏེ་ཨ་ནེ་སྦེ་འབད་དགོ་མི་འདི་ཡང་ཏེ་གཅིག་འདི་ཁག་ཆེ་ཤོས་གཅིག་འདི་ཏེ་ང་བཅས་ར་བད་ཀན་གྱི་སྐོར་ལས་ཏེ་མི་སེར་ལུ་གོ་བ་བརྡ་སྤྲོད་འབད་ནི་དང་ཏེ་དེ་མ་ཚད་ཏེ་མ་གཞི་ཨ་ནི་འདི་ཧེ་མ་ལོ་འབད་བ་ཅིན་ད་དུས་ཡུན་འབད་བ་ཅིན་140དེ་ཅིག་གི་ཧེ་མ་ཏེ་རོགས་མཁས་མཆོག་རོ་བཱརཊ་ཀོག་ཟེར་མི་གིས་ཏེ་གནམ་ལོ་འབད་བ་ཅིན་1882ལུ་ཏེ་བད་ཀན་གྱི་ནད་འབུཔ་མའི་ཀོ་བེག་ཊི་རི་ཡམ་ཊུ་བར་ཀུ་ལོ་སིས་འདི་ད་བད་ཀན་ད་ཨ་ནི་གི་འདི་བད་ཀན་སྦེ་བཟུམ་མས་ཟེར་མི་ཅིག་ཏེ་ངོས་འཛིན་འབད་ནུག་ལགས། ད་འདི་གིས་ཡང་ཏེ་ཨ་ནི་གི་ཏེ་རྗེས་དྲན་བརྩི་སྲུང་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ད་དུས་ཅི་གི་ད་རྗེས་དྲན་འབད་བ་ཅིན་ད་ག་ཅི་འདུག་ཟེར་བ་ཅིན་ད་ང་བཅས་ཀྱི་ད་ལྟོ་ཚུན་ཚོད་ནད་གཞི་འདི་ཧེ་མ་ལས་ར་འདུག་ལགས། ལོ་བརྒྱ་སྦེ་འགྱོ་ནུག། ཏེ་དེ་སྦེ་འབད་དེ་འབད་ཟེར་རུང་ལོ་ཨ་རྟག་ར་ཏེ་རྩ་མེད་བཏང་ནི་གི་གནམ་མེད་ས་མེད་དམིགས་གཏད་བསྐྱེད། ཏེ་དེ་སྦེ་འབད་དེ་འབད་ཟེར་རུང་ད་ལྟོ་ཚུན་ཚོད་འབད་མ་ཚུགས་པས་ལགས། ཏེ་ད་གནད་དོན་འདི་ལུ་བཞག་སྟེ་གི་སྦེ་ད་ཅི་འདི་འབད་ར་འབད་དགོ་པས་ཟེར་ད་བརྗོད་དོན་འདི་ག་དེ་སྦེ་བཞག་ནུག་ཟེར་བ་ཅིན་ད་ཨིང་སྐད་ནང་ལུ་clock is ticking ཟེར། ད་ཨ་ནི་འདི་ད་ང་བཅས་ཀྱིས་ད་རྩ་མེད་བཏང་ནི་འདི་ཕྱི་ར་ཕྱི་ར་ཕྱིཔ་མས་ཟེར་ཨིན་མས་ཟེར་ཞུ་ནི་ལགས། ད་ཅི་འདི་ཅི་ར་འབད་དགོ་པས་ཟེར་ད་བརྗོད་དོན་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ད་ལྟོ་ཚུན་ཚོད་ཡང་ཏེ་བད་ཀན་གྱི་ནད་གཞི་འདི་མི་མང་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ར་ཡོད་ཟེར་ཞུ་ནི་ལགས། ལགས། ལགས། ཅིག་ད་ལྟོ་ད་ལས་རིམ་གཙོ་འཛིན་འགོ་དཔོན་གྱིས་མི་མང་ལུ་ཞུ་དོ་བཟུམ་སྦེ་ར་ད་clock is ticking ཟེརཝ་ད་ལུ་ད་དུས་ཚོད་ད་དེ་བཟུམ་མའི་གི་ད་བད་ཀན་གྱི་ནད་གཞི་འདི་ང་བཅས་ཀྱིས་བཀག་ཐབས་དང་ཚོད་འཛིན་དེ་ལས་ད་རྩ་མེད་བཏང་ནི་གི་ནང་ལུ་ད་དུས་ཚོད་འདི་མ་ཕྱིན་མ་ཤེས་མི་ཧ་པས་ཟེར་བའི་གི་ད་རེས་ལོག་སྟེ་དྲན་གསོ་བཟུམ་ཅིག་ཕུལ་བའི་འབདཝ་ད་ལུ་ད་རེས་ནཱ་གིས་ད་ལེགས་ཤོམ་སྦེ་ར་ད་མི་མང་ལུ་ཞུ་གནང་སྟེ་ཉེན་ཁ་ཅན་ཅིག་སྦེ་ར་ཡོད་ཟེར། ད་འདི་ ཉིནམ་འདི་བརྩི་སྲུང་འབད་ར་འགྱོ། ཏེ་ཉེན་ཁ་འདི་དེ་སྦེ་ར་སྡོད་འབད་བ་ཅིན་དེ་གིས་དུམ་གྲ་ཅིག་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ་འདི་ཧེང་སྐལ་ཐོན་དོ་བཟུམ་སྦེ། ད་ཨ་ནི་འབདཝ་ད་ཉིནམ་བརྩི་སྲུང་དང་ཏེ་གསོ་བ་ལྷན་ཁག་ཁ་ཐུག་ལས་ལས་རིམ་བརྩམས་བཞག་པ་གིས་མི་བཏུབ་པས། ཏེ་འདི་གི་ཐབས་ལམ་ག་དེ་སྦེ་བཏོན་དོ་ཏེ། ལགས་ལགས། མ་གཞི་ནཱ་གིས་གསུང་མི་འདི་བདེན་ལགས། ད་ཉིནམ་འདི་ཨ་རྟག་ར་བརྩི་སྲུང་འབད་དོ། དེ་འབདཝ་ད་ལུ་ད་ང་བཅས་ཀྱིས་གདོང་ལེན་ད་གཅིག་ཁར་འགྱོ་དགོ་པས་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་གདོང་ལེན་ག་ཅི་ར་འདུག་ཟེར་བ་ཅིན་ད་ཧེ་མ་འབད་བ་ཅིན་ད་ང་བཅས་ཀྱིས་ད་ངོས་འཛིན་འབད་ནི་གི་འཕྲུལ་ཆས་ལས་འབད་རུང་ཏེ་ང་བཅས་ད་ལྟོ་ད་ཧེ་མ་ད་དར་ཁྱབ་སྦེ་ལག་ལེན་འཐབ་མི་འདི་མའི་ཀོ་སི་ཀོབ་ཟེར། ཏེ་ཨ་ནི་འདི་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་སེན་སི་ཊི་བི་ཊི་ཟེར་ཡོད་ལགས། ད་ང་བཅས་ངོས་འཛིན་འབད་ཚུགས་མ་ཚུགས་བལྟ་ནི་གི་ལགས། ད་ཨ་ནི་འདི་70་བརྒྱ་ཆ་70་ལས་ཨ་ནེམ་ཅིག་ཙམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ད་རེས་ནངས་པ་འབད་བ་ཅིན་ད་འཕྲུལ་ཆས་ཡང་ཏེ་ང་བཅས་ཀྱིས་མ་འདྲཝ་ད་ངོས་འཛིན་འབད་རུང་ར་གནམ་མེད་ས་མེད་མགྱོགས་དྲགས་སྦེ་ཏེ་ཏན་ཏན་སྦེ་ངོས་འཛིན་འབད་ཚུགས་མི་ཏེ་ཨ་ནི་བཟུམ་ཅིག་ཏེ་ང་བཅས་ཀྱིས་ནང་འདྲེན་འབད་དེ་གིས་སྦེ་ཏེ་ང་བཅས་ཀྱི་ལམ་སྟོན་གྱི་ཀི་དེབ་འདི་ཚུ་ཡང་བསྒྱུར་བཅོས་འབད། དེ་ལས་གཙོ་བོ་ར་གོ་བ་བརྡ་སྤྲོད་འདི་ཚུ་ཨིན་མས་ལགས། ད་གོ་བ་བརྡ་སྤྲོད་འདི་ཚུ་ཡང་ད་ང་བཅས་ཀྱིས་ཧེ་མ་བཟུམ་སྦེ་མེན་པར་ད་གནམ་མེད་ས་མེད་ཨ་ཙི་ཅིག་ལེགས་ཤོམ་སྦེ་ར་གཙོ་བཏོན་དོ་ཟེར་ཞུ་ནི་ལགས། ད་གཅིག་འདི་ད་ང་བཅས་ཀྱི་ཌོཊ་ཟེར་ལགས། ཐད་ཀར་གྱི་སྨན་བཅོས་ཟེར། ཏེ་ཨ་ནི་འདི་ཨ་ཙི་ཅིག་ལེགས་ཤོམ་ཅིག་སྦེ་ཏེ་ད་ལྟོ་ཚུན་ཚོད་ལཱ་འབད་མ་བཏུབ་པས། དེ་ཡང་ང་བཅས་ཀྱིས་ཨ་ཙི་ཅིག་ཡར་དྲག་འབད་ནི་གི་ཏེ་དཔའ་བཅམ་ཨིན་ཟེར་ཞུ་ནི་ལགས། ཏེ་ད་རུང་གཅིག་འདི་ག་ཅི་འདུག་ཟེར་བ་ཅིན་ད་འཚོལ་ཞིབ་འབད་ནི་ལུ་ལགས། ཀོན་ཊེཀཊ་ཊེ་སིང་ཟེར། ད་ང་བཅས་ད་རེས་ནངས་པ་འདི་ཀོ་བིཌ་19་འབད་བ་ཅིན་གནམ་མེད་ས་མེད་ང་བཅས་རྩ་འགེངས་ལགས། ད་ཨ་ནི་བཟུམ་རྩ་འགེངས་པ་ཅིན་ད་ང་བཅས་ཀྱིས་ད་ཊི་བི་བད་ཀན་གྱི་ནད་གཞི་འདི་ཡང་ཏེ་མར་ཕབ་འབད་ཚུགས་ནི་མས་ཟེར། ད་ང་བཅས་ཀྱིས་ད་འཚོལ་ཞིབ་འདི་ཡང་མ་འདྲཝ་ཅིག་སྦེ་ར་མ་གཞི་ཀོ་བིཌ་19་དང་ཅོག་འཐདཔ་སྦེ་འདི་ཏེ་འབད་དགོ་པས་མེན་ལགས། ཨ་ནཱ་ལུ་ནད་གཞི་དང་འཁྲིལ་དགོ་པས། ད་མ་ནཱ་ཌོག་ཊར་གྱིས་མ་བཏུབ་བཏུབ་སྦེ་གསུངས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་མ་འདྲཝ་ག་ཅི་ཡོད་ཟེར་བ་ཅིན་ད་ཐབས་ལམ་མ་འདྲཝ་ཅིག་ང་བཅས་ཀྱིས་བརྩམ་དོ། ད་གཙོ་བོ་ར་ད་ང་བཅས་ཀྱིས་ག་དེམ་ཅིག་དཔེ་འབད་བ་ཅིན་ད་གཅིག་འདི་བདག་འཛིན་ཞིནམ་ལས་ད་ཁོ་འབད་རུང་མོ་འབད་རུང་ཨ་ནི་དང་གཅིག་ཁར་འབྲེལ་བ་ཡོད་པའི་གི་མི་འདི་ཚུ་ག་ར་ཐོ་རྐྱབ། ད་ཨ་ནཱ་ལུ་དུས་ཚོད་ཁར་ད་རྟགས་མཚན་ནི་མི་སྟོན་མས་ག་ཟེར་ཨ་ནི་འབད་ནི་ཅིག་ཏེ་ང་བཅས་ཀྱིས་གཞི་བཙུགས་འབད་དོ་ཟེར་ཞུ་ནི་ལགས། ཏེ་དེ་མ་ཚད་ད་ད་རེས་ནངས་པ་ནཱ་བུ་ད་འབྲུག་མི་ཡོངས་ཀྱིས་མཁྱེན་ལགས། ད་ང་བཅས་ཚད་རིམས་ཀྱི་བརྟག་དཔྱད་ཚད་རིམས་བརྟག་དཔྱད་ཁང་འདི་ད་རྫོང་ཁག་20་ནང་ལུ་ད་ལྟོ་ཡོད། ཏེ་འདི་ང་བཅས་ཀྱིས་ཨ་ནེ་སྦེ་ར་བཞག་ནི་མ་གཏོགས་ཅིག་པོ་ད་ཨ་ནི་གྱངས་ཁ་ལས་འབད་རུང་མི་ཕབ་ཟེར་ཞུ་ནི་ལགས། ད་ཨ་ནི་འདི་ཡར་དྲག་འབད་དེ་ར་སྡོད་འོང་ཟེར་ཞུ་ནི་ལགས། ཨ་ནི་ཚུ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ཌོག་ཊར་ལགས། ད་མ་གཞི་གིས་ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་འབྲུག་མི་རེ་རེ་བཞིན་དུ་གིས་བད་ཀན་ཟེར་མི་ག་ཅི་ཨིན་ན། ད་འདི་གིས་ག་ཅི་གིས་སྦེ་གནོདཔ་ཨིན་ན་ཟེར་མི་འདི་མ་པ་འདི་མཁྱེན་པས། ཨིན་དེ་ར་འབད་རུང་དེ་ལྟ་བུ་ན་བུ་ཞུ་དོ་བཟུམ་སྦེ་ར་ཨིན་ལགས། ད་ས་མ་གི་སྦེ་སེམས་ཅིག་འབད་འབདཝ་ད་ལུ་སེམས་བག་ཡངས་ཤོར་འཕྲལ་འཕྲལ་སྐབས་ཏེ་རྫས་སྦྱོར་མངམ་ཐོན་འབདཝ་ད་ལུ་འདི་གིས་སྟབས་མ་བདེཝ་ཐོནམ། ཨ་ནི་འབད་ནི་འདི་གིས་ད་ལོག་སྟེ་ར་ཡང་ཅིག་དང་པ་ར་ཏེ་བད་ཀན་གྱི་དབྱེ་ཁག་འདི་ག་དེ་སྦེ་ཡོད་ག་ཟེར། ལགས། ཏེ་དེ་ལས་འབྲུག་རྒྱལ་ཁབ་ནང་ལུ་མང་ཆེ་བ་ཁྱབ་ཆེ་ཤོས་འདི་བད་ཀན་ག་ཅི་བཟུམ་ཅིག་ཡོད་ག་ཟེར་མི་ཅིག་ལགས། ལགས། མ་པ་བད་ཀན་གྱི་ནད་གཞི་ཟེར་མི་འདི་ཕྲ་སྦུབས་ཅིག་ཡོད་པ་ལགས། ཕྲ་སྦུབས་ཀྱི་མིང་འདི་ཕྱི་གླིང་པའི་ཁ་ནང་འབད་བ་ཅིན་ཨིང་ལིཤ་ནང་འབད་བ་ཅིན་མའི་ཀོ་བེག་ཊི་རི་ཡམ་ཊུ་བར་ཀུ་ལོ་སིས་ཟེར་འདུག་ལགས། ཨ་ནི་ཕྲ་སྦུབས་ཅིག་མས། ཨ་ནི་སྦུབས་ཀྱིས་སྦེ་བད་ཀན་གྱི་ནད་གཞི་འདི་ཨ་ནི་གིས་སྦེ་ང་བཅས་ཀྱིས་འབྱུང་ཡི་ཟེར་སླབ་ཨིན་ལགས། ད་བད་ཀན་གྱི་ནད་གཞི་འདི་མ་འདྲཝ་ལེ་ཤ་ཡོད་མི་ལགས། ད་ཨ་ནི་སྦུབས་ནང་ན་འཛུལ་ཞིནམ་ལས་ང་བཅས་ཀྱི་ཆ་ཤས་ནང་ན་གི་ཨོར་གཱནསི་འདི་ཚུ་སྨོ་ལགས། དཔེ་འབད་བ་ཅིན་ག་ཅི་ལུ་གནོདཔ་ཨིན་ན། ཡང་ལེབ་ལུ་གནོད་འོང་། ཡང་གློ་ལུ་གནོད་འོང་། ཡང་མཁལ་རྡོག་ལུ་གནོད་འོང་། ཡང་ཕོཝ་ལུ་གནོད་འོང་། ཨ་ནི་ག་ཅི་ལུ་གནོད་འོང་ད་གནོད་འོང་ག་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ལུ་རྟགས་མཚན་དང་ནད་རྟགས་འདི་ཚུ་འབྱུང་འོང་ལགས། སིམ་ཊམསི་དང་སའིནསི་ལགས། ད་ང་བཅས་འབྲུག་རྒྱལ་ཁབ་ནང་མང་ཤོས་ར་ཨ་ནི་གློ་གི་ནད་གཞི་ལགས། པུལ་མོ་ན་རི་ཊུ་བར་ཀུ་ལོ་སིས་སླབ་ནི་འདུག། མང་ཤོས་ར་ཨ་ནི་ཏེ་ཉེན་ཁ་ཡོད་མི་འདི་ར་ཨ་ནི་ལགས། ག་ཅི་སྨོ་ཟེར་བ་ཅིན་ད་ག་དེ་ཅིག་སྦེ་གློ་གི་བད་ཀན་གྱི་ནད་གཞི་ཡོད་པ་ཅིན་རོགས་ལུ་འབོ་ནི་གི་ཉེན་ཁ་སྦོམ་འདུག་ལགས། སོ་མ་པ་གཞན་ཡང་ཡོད་པས་ལགས། ད་དཔེ་འབད་བ་ཅིན་མཁལ་རྡོག་གི་ཡང་ཨ་ནི་བད་ཀན་གྱི་ནད་གཞི་འོང་མི། ལེབ་ཀྱི་ཡང་འོང་མི། ཕོཝ་གི་ཡང་འོང་མི། ང་སྒལ་ཏོ་ཁ་གི། དེ་ལས་ང་བཅས་ཀྱི་ཨ་ནཱ་བོ་ཊོ་བ་ཊར་བོ་ཊོ་འདི་ཚུ་འཐེན། ཨ་ནི་ཡང་བད་ཀན་གྱི་ནད་གཞི་གིས་སྦེ་འབྱུང་ནི་གི་ཉེན་ཁ་འདུག་ལགས། ཏེ་མང་ཤོས་ར་ང་བཅས་ནཱ་བལྟ་བ་ཅིན་མངམ་ར་ཨ་ནི་གློ་གི་བད་ཀན་གྱི་ནད་གཞི་པུལ་མོ་ན་རི་ཊུ་བར་ཀུ་ལོ་སིས་མངམ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་ཌོག་ཊར་ད་ལྟོ་ཌོག་ཊར་གྱིས་མི་མང་ལུ་ཞུ་དོ་བཟུམ་སྦེ་ར་མང་ཤོས་ར་ཏེ་ཁྱབ་ཆེ་བ་འདི་གློ་གི་ཏེ་བད་ཀན་འདི་ཨིན་ཟེརཝ་ད་ལུ་འདི་ཚུ་གི་མང་ཤོས་ཅིག་རང་གི་ད་འབྲུག་པའི་གི་ཏེ་བཟའ་འཐུང་གི་སྤྱོད་ལམ་ལས་བརྟེན་ཏེ་གིས་སྦེ་ཨིན་ན། ཡང་ན་རྫས་རིགས་འདི་ཚུ་མང་སུ་ཅིག་སྦེ་ལོག་སྤྱོད་འབད་བའི་གི་ཏེ་བརྟེན་ལས་ཨིན་ན། ག་ཅི་གིས་གནོདཔ་ཨིན་ན། ད་ཁྱབ་ཆེ་ཤོས་འདི་ག་ཅི་སྦེ་འདི་འགྱོ་དགོཔ་ཨིན་ན་ཟེར་མི་ཅིག་ལགས། མ་པ་ཨ་ནི་གཙོ་བོ་ར་ཨ་ནི་བད་ཀན་གྱི་ནད་གཞི་འདི་ག་ཅི་སྦེ་ག་དེ་སྦེ་རོགས་ལུ་འབོཝ་ཨིན་ན་ཟེར་ཞུ་བ་ཅིན་གཙོ་བོ་ར་ང་བཅས་གློ་གི་བད་ཀན་གྱི་ནད་གཞི་ཡོད་མི་ནདཔ་འདི་ཚུ་གིས་གློ་འབགཔ་ད་སྨོ་ལགས། ང་བཅས་ཀྱིས་གློ་འབགཔ་ད་འབད་རུང་འདྲ་ཡ་ཧ་ཅི་འབད་རུང་འདྲ་ཨ་ནི་ཐིགས་པ་ཆུང་ཀུ་ཆུང་ཀུ་ཐོནམ་མས་པ་ལགས། ཌོབ་ལེཊསི་སྦེ་ལགས། ཏེ་གློ་ཚད་ཀྱི་ཌོབ་ལེཊསི་ཐོནམ། ཏེ་ཨ་ནི་ཌོབ་ལེཊསི་འདི་ཚུ་ལུ་མ་ནང་དེ་སྦེ་ཨ་ནི་ལུ་མ་ནང་ཡོད་མི་ནད་འབུཔ་འདི་ཚུ་ག་དེ་ཅིག་སྦེ་རོགས་མི་སོ་སོ་གི་བུང་ལེནམ་ད་གློ་བ་ནང་འཛུལ་བ་ཅིན་དེ་ལས་ཁོ་ལུ་བད་ཀན་གྱི་ནད་གཞི་འབྱུང་ནི་གི་ཉེན་ཁ་འདུག་ལགས། ད་ཨ་ནི་བཤད་སྦེ་ཞུ་བ་ཅིན་གཟུགས་ཁར་ཨ་ནི་འབུཔ་འཛུལཝ་ཅིག་ནད་གཞི་ལུ་མི་འགྱོ་ལགས། ཏེ་ནང་ན་འཛུལ་དེ་ལས་ཨ་ནི་མི་གི་བཀག་སྲུང་ཟེར་སླབ་ནི་འདུག་སྨོ་ལགས། བོ་ཌི་ཨི་མིའུ་ནི་ཊི་བཀག་སྲུང་ལེགས་ཤོམ་སྦེ་ཡོད། བོ་ཌི་ཨི་མིའུ་ནི་ཊི་ལེགས་ཤོམ་སྦེ་ཡོད་པ་ཅིན་ང་བཅས་རང་གི་གཟུགས་ཀྱི་བཀག་སྲུང་གིས་ཨ་ནི་འབུཔ་འདི་བཀག་སྦེ་དར་ཁྱབ་འགྱོ་ནི་ལུ་བཀག་འོང་ལགས། ཏེ་ག་དེ་ཅིག་སྦེ་འབུཔ་འདི་དར་ཁྱབ་མ་འགྱོ་བ་ཅིན་བད་ཀན་གྱི་ནད་གཞི་ལུ་མི་འགྱོ་ལགས། འདི་རང་གི་བཀག་སྲུང་གིས་བཀག་བཞག། བོ་ཌི་ཨི་མིའུ་ནི་ཊི་བཀག་བཞག། ཨ་ནི་དེ་ས་ཅིག་སྦེ་ར་སྡོད་འོང་ལགས། སོ་མ་ག་དེ་ཅིག་སྦེ་ཨ་ནི་གཟུགས་ཀྱི་བཀག་སྲུང་འདི་མར་ཕབ་འགྱོ། དཔེ་འབད་བ་ཅིན་ང་བཅས་ཀྱི་བཀག་སྲུང་མར་ཕབ་ནི་གི་སྨན་འདི་ཚུ་ཟ། ཡང་ནད་གཞི་སོ་སོ་ཐོབ། དཔེ་འབད་བ་ཅིན་གུ་རམ་གྱི་ནད་གཞི་ཌའི་བི་ཊིསི་ཡང་HIV། ཨ་ནི་ནད་གཞི་འདི་ཚུ་གིས་ང་བཅས་ཀྱི་གཟུགས་ཀྱི་བཀག་སྲུང་འདི་མར་ཕབ་ད་པ་ཅིན་དེ་ལས་ཨ་ནི་བད་ཀན་གྱི་འབུཔ་འདི་གནམ་མེད་ས་མེད་དར་ཁྱབ་འགྱོ། དེ་ལས་བད་ཀན་གྱི་ནད་གཞི་སྦེ་འགྱོཝ་ཨིན་ལགས། ཏེ་དཔེ་འབད་བ་ཅིན་ང་ཡང་ད་ག་དེ་འབད་བ་ཅིན་བད་ཀན་གྱི་ནད་གཞི་ཡོད་མི་ནདཔ་འདི་ཚུ་ལེ་ཤ་སྨན་བཅོས་འབད་ཡི་པ་ལགས། ཏེ་ཨ་ནི་འབད་བའི་སྒང་ཡང་ངེའི་གཟུགས་ཁར་ཡང་ཨ་ནི་འབུཔ་འདི་འོང་ལགས། དེ་འབདཝ་ད་ད་ལྟོ་ཨ་ནི་འདི་བད་ཀན་གྱི་ནད་གཞི་སྦེ་མ་འགྱོ་ལགས། སོ་མ་ག་དེ་ཅིག་སྦེ་ངེའི་བཀག་སྲུང་འདི་ངེའི་བོ་ཌི་ཨི་མིའུ་ནི་ཊི་འདི་མར་ཕབ་འགྱོ། ཏེ་ཨ་ནི་འབུཔ་འདི་གནམ་མེད་ས་མེད་དར་ཁྱབ་འགྱོ། དཔེ་འབད་བ་ཅིན་ད་ལྟོ་ངེའི་མཁལ་རྡོག་ནང་སྦེ་ཨ་ནི་འབུཔ་འདི་ཚུ་འཛུལ་ཏེ་ག་ནི་ཡང་མ་འབད་བར་སྡོད་ནུག་ལགས། ཏེ་ནངས་པ་གནངས་ཚེ་ག་དེ་ཅིག་སྦེ་ངེའི་ཨི་མིའུ་ནི་ཊི་འདི་མར་འགྱོ་འབད་བ་ཅིན་ཨ་ནི་དར་ཁྱབ་འགྱོཝ་ད་ང་བཅས་ལུ་མཁལ་རྡོག་གི་ནད་གཞི་མཁལ་རྡོག་གི་བད་ཀན་གྱི་ནད་ཐོབ་ནི་གི་རྒྱུ་རྐྱེན་འདི་ཨ་ནི་སྦེ་ཨིན་ལགས། ལགས། ད་ཅི་ད་ལྟོ་ལས་རིམ་གཟིགས་ཏེ་བཞུགས་མི་ཚུ་གིས་ཅིག་མཁྱེན་དགོཔ་འདི་ལགས། ད་ཌོག་ཊར་ཁ་ཐུག་ག་དེ་ལས་མི་མང་ལུ་ཞུཝ་མས་ཟེར་བ་ཅིན་ཏེ་ག་ལུ་ཡོད་ག་འདི་མི་ཤེས་ཟེར། ཏེ་ད་ལྟོ་གཟུགས་སྟོབས་འདི་སྒྲིང་སྒྲིང་ཡོདཔ་ད་ལུ་སླབ་སྦེ་མི་ཤེས་ཟེར། ཏེ་རང་གི་གཟུགས་སྟོབས་འདི་ཉམས་མི་ག་ལས་ད་མ་འདི་ཡང་ཏེ་བད་ཀན་གྱི་ནད་འདི་འོང་ག་མི་ཤེས་ཟེརཝ་ད་ལུ་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་འདི་བཟུམ་སྦེ་ར་ཞུ་གནང་སྟེ། ད་ལྟོ་ཅིག་འཕྲོ་མཐུད་དེ་ད་བད་ཀན་ཟེར་མི་འདི་རྒྱུ་ག་ཅི་ལས་བརྟེན་ཏེ་འབྱུང་དགོཔ་སྨོ། ག་ཅི་ལས་བརྟེན་ཏེ་ཐོབ་སྨོ་ཟེར་མི་ཅིག་ལགས། དཔེ་འབད་བ་ཅིན་ད་ང་ལུ་གློ་བ་གི་པུལ་མོ་ན་རི་ཊུ་བར་ཀུ་ལོ་སིས་ཟེར་འདུག་སྨོ་ལགས། ཏེ་ཨ་ནི་ག་ཅི་ལོ་གློ་བ་གི་བད་ཀན་གྱི་ནད་གཞི་ཡོདཔ་ད་ད་ང་གི་གློ་བ་ཨ་ནི་གློ་མཆིན་ནང་ལས་ཐིགས་པ་ཆུང་ཀུ་ཆུང་ཀུ་སྦེ་ཐོན་མི་ལུ་མ་ནང་འདི་ཨ་ནི་ལུ་མ་ནང་ཡོད་མི་འབུཔ་འདི་ཚུ་ང་བཅས་ཀྱིས་ག་དེ་ཅིག་སྦེ་བུང་ལེནམ་སྦེ་ནང་ན་འཛུལ་བ་ཅིན་གཙོ་བོ་ར་ཨ་ནི་བུང་ནང་ན་ལས་ང་བཅས་ཀྱི་གཟུགས་ཁར་མ་འཛུལ་བ་ཅིན་བད་ཀན་གྱི་ནད་གཞི་ཐོབ་ནི་གི་ཉེན་ཁ་འདི་གནམ་མེད་ས་མེད་མིན་འདུག་ལགས། ཨ་ནི་འབད་ནི་དེ་གིས་ང་བཅས་ཀྱི་ཨ་ནི་བད་ཀན་གྱི་ཊུ་བར་ཀུ་ལོ་སིས་གློ་གི་བད་ཀན་ཡོད་མི་གི་མི་གི་སྦོ་ལོགས་ཁར་སྡོད། ཇ་ཚང་ཅིག་ནང་སྡོད། ཡང་ཁང་མིག་ཅིག་ནང་སྡོད། རུམ་ཅིག་ནང་སྡོད་སྦེ་ཨ་ནི་གི་ལུ་མ་འདི་ག་དེ་ཅིག་ལོ་ཨ་ནི་འབུཔ་འདི་ཚུ་ཡོད་མི་གི་ང་བཅས་ཀྱིས་བུང་ནང་ན་ལེནམ་སྦེ་བཏང་པ་ཅིན་ཐོབ་ནི་གི་ས་གོ་འདི་ཨ་ནི་རྐྱངམ་ཅིག་ཨིན་ལགས། ད་དཔེ་འབད་བ་ཅིན་ངེའི་མཁལ་རྡོག་གི་བད་ཀན་འདུག། ཀིཌ་ནི་གི་ཊུ་བར་ཀུ་ལོ་སིས་འདུག། ཨ་ནི་ནང་ལས་རོགས་ལུ་གཞན་མི་འབོ་ལགས། ཡང་ལེབ་ཀྱི་ཊུ་བར་ཀུ་ལོ་སིས་ཡོད་རུང་ད་བྲེན་གྱི་ཊུ་བར་ཀུ་ལོ་སིས་ཡོད་རུང་ཨ་ནི་ནང་ལས་འདི་རོགས་ལུ་གཞན་འབོ་ནི་གི་ཉེན་ཁ་ནི་མེད། གཙོ་བོ་ར་ང་བཅས་ཀྱི་གློ་གི་བད་ཀན་གློ་གི་ཊུ་བར་ཀུ་ལོ་སིས་ཡོད་པ་ཅིན་ཨ་ནི་ནང་ལས་ད་ང་བཅས་ཀྱི་གློ་བ་གློ་བ་ད་ཕྱི་མ་ནང་ལུ་ཐིགས་པ་ཆུང་ཀུ་ཆུང་ཀུ་ནང་ལུ་ཌོབ་ལེཊསི་ནང་ལུ་ཨ་ནི་གློ་བ་ཡང་ཧ་ཅི་སྦེ་ག་ཅི་འབད་རུང་ཐོནམ་སྦེ་ཨ་ནི་ལུ་མ་ནང་ཡོད་པ་ཅིན་ཨ་ནི་སྦོ་ལོགས་ཁར་སྡོད་སྦེ་ང་བཅས་ཀྱིས་བུང་ལེན་པ་ཅིན་ཨ་ནི་སྦེ་འབུཔ་འདི་འབོ་ནི་གི་ཉེན་ཁ་འདུག། དེ་འབདཝ་ད་རང་གི་ཨ་ནི་བཀག་སྲུང་བོ་ཌི་ཨི་མིའུ་ནི་ཊི་འདི་ལེགས་ཤོམ་སྦེ་ཡོད་པ་ཅིན་མ་པ་ཨིན་ཅི་མིན་ཅི་ནད་གཞི་སྦེ་འགྱུར་ནི་འདི་མི་འགྱོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་ལས་རིམ་ཚུ་གོ་པ་ལགས། ད་ཅི་ནཱ་གིས་གོང་ལུ་ཞུ་དོ་བཟུམ་སྦེ་ར་ཨིན་པས། ཡང་ན་ང་བཅས་ཀྱི་ད་འཛམ་གླིང་རྒྱལ་སྤྱི་དང་འབྲེལ་ཏེ་གི་འབྲུག་རྒྱལ་ཁབ་ཀྱི་འདི་ཡང་ཏེ་མ་པ་ཏེ་འཆར་གཞི་ལས་རིམ་བརྩམས་ཏེ་འདི་རྩ་འགེངས་ཚུགས་ཚུགསཔ་ཅིག་ཏེ་ཞབས་ཏོག་འདི་ཚུ་ཕུལ་དོ་ཟེར་བའི་གི་འཕྲུལ་རིག་གི་ཐད་ལས་འབད་རུང་གོང་འཕེལ་འགྱོ་དོ་ཟེརཝ་ད་ལུ་ཅིག་ནཱ་གི་ཐོ་བཀོད་དང་འཁྲིལ་སྦེ་འབད་བ་ཅིན་2020གི་ནང་ལུ་ར་ཧ་ལམ་མི་11དེ་ཅིག་ལུ་ཏེ་ཤི་རྐྱེན་བྱུང་ཡི་ཟེར་བའི་སྒང་ལས་དེ་ནང་ལུ་ཐབས་ལམ་ཅིག་སྟོན་མ་ཚུགས། སྨན་བཅོས་ལས་རིམ་ཚུ་ཡང་ལེགས་ཤོམ་སྦེ་ཕུལ་མ་ཚུགསཔ་བཟུམ་སྦེ་གི་ཚོར་སྣང་ཅིག་བྱུང་ནི་མས་པ་ལགས། འདི་ཅིག་ལགས། ལགས་སོ་ལགས། ད་དང་པ་ར་ནཱ་གི་སྙན་ཞུ་འདི་སོ་སོ་སྦེ་ཨ་ནི་འགྱོ་ནུག་པ་ལགས། ལགས། ད་ཡོངས་བསྡོམས་ཤི་རྐྱེན་བྱུང་མི་འདི་31ཡོད་ཟེར་ཞུ་ནི་ལགས། ལགས་ལགས། ད་མ་གཞི་ད་ང་བཅས་ཀྱི་ཤི་རྐྱེན་བྱུངམ་ཟེརཝ་ད་ལུ་ད་ཨ་ནཱ་ན་ཧིང་ད་གཞེས་ཧིང་ལས་འགོ་བཙུགས་མས་པ་ལགས། ལགས། སྨན་བཅོས་འདི་ལགས། ད་ཨ་ནཱ་ལས་ད་ཁོང་གི་སྙན་ཞུ་འདི་ད་2020ལུ་འབདཝ་ཨིན་ལགས། ད་ཨ་ནི་འབདཝ་ད་ལུ་ད་2020གི་ ད་སྙན་ཞུ་དང་འཁྲིལཝ་ད་ལུ་ད་31ཡོད་ཟེར་ཞུ་ནི་ལགས། ད་མ་གཞི་ད་ཨ་ནེམ་ཅིག་འདི་ཏེ་ལོ་ཨ་རྟག་ར་ཏེ་ནད་པ་ར་ཏེ་ཤི་རྐྱེན་ཨ་ནེམ་ཅིག་འདི་བྱུངམ་མས་ཟེར་ཞུ་ནི། ཏེ་དེ་འབདཝ་ད་ལུ་དེ་གི་ནང་ལས་ད་བད་ཀན་གྱི་ནད་གཞི་ལས་བརྟེན་ཏེ་གིས་སྦེ་ཤི་རྐྱེན་བྱུང་མི་འདི་ཏེ་ཨ་ནི་གིས་ཙང་ཙ་མེན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ཅི་ཌོག་ཊར་གྱིས་ད་ནཱ་དྲུང་འཚོ་གིས་གསུངས་དོ་བཟུམ་སྦེ་ད་ཤི་རྐྱེན་བྱུང་མི་མང་ཤོས་ར་ག་དེ་སྦེ་འདུག་ཟེར་བ་ཅིན་ད་ནད་གཞི་གཞན་ཡོད་མི་ལགས། ད་གློ་གི་ནད་འབད་བ་ཅིན་ད་ཨཱསི་མ་ཟེར་ལགས། དེ་ལས་བུང་གཏོང་ལེན་གྱི་ནད་གཞི་མ་འདྲཝ་འདུག་ལགས། ད་ཨ་ནི་འདི་ཚུ་དེ་ལས་ལ་ལུ་འདི་ད་དུག་ཧིང་གི་ནད་གཞི། ལ་ལུ་འདི་ད་མཁལ་རྡོག་གི་ནད་གཞི། ཏེ་ཨ་ནི་འདི་ཚུ་ཏེ་ཨ་ནི་སྦེ་ཙང་ཙ་འདུག་ཟེར་ཞུ་ནི་ལགས། ད་ཊི་བི་ངོ་མ་རང་རྐྱང་སྦེ་སྡོད་མི་འདི་ཚུ་ཐོབ་མི་འདི་ཚུ་ད་ཤི་རྐྱེན་གནམ་མེད་ས་མེད་མི་འབྱུངམ་མས་ཟེར་ཞུ་ནི་ལགས། ཏེ་མ་གཞི་གྱངས་ཁ་ལས་འབད་བ་ཅིན་ད་དུས་ཅི་གི་འདི་ཏེ་ཨ་ནི་འདི་ད་ལྟོ་དབྱེ་བ་མ་ཕྱེ་བས། ཏེ་ན་ཧིང་འདི་ཏེ་10ཙམ་ཅིག་འདི་ཟེར་ཞུ་ནི་ལགས། ལགས་ལགས་སོ། ད་ཅི་དུམ་གྲ་ཅིག་ང་གིས་འདི་ཧ་མ་གོ་ལགས། ད་ཅི་ནཱ་གི་གོང་ལས་ར་ཏེ་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་བད་ཀན་གྱི་ནད་འདི་ཉེན་ཚབས་ཅན་ཅིག་སྦེ་ར་ཡོད་ཟེརཝ་ད་ལུ་ད་འདི་ལོ་ལྟར་བཞིན་དུ་ར་ཏེ་བད་ཀན་ཐོབ་མི་གི་ནདཔ་འདི་གསརཔ་ལེ་ཤ་སྦེ་ར་ཐོན་དོ་ཡོདཔ་ཨིན་ན་ཟེར་མི་ཅིག། དེ་མེན་པར་ཡང་ན་ཧེ་མ་ལས་ཐོབ་སྟེ་ཡོད་པའི་གི་ནདཔ་འདི་ཚུ་སྨན་བཅོས་འབད་དེ་ར་འབད་རུང་དྲག་མ་ཚུགས་པའི་གི་གྱངས་ཁ་འདི་ཡར་སེང་འགྱོ་སྟེ་གི་སྦེ་ཉེན་ཁ་ཡོདཔ་ཨིན་ན། ཨ་ནི་ཅིག་ཁ་དབྱེ་སྟེ་གི་སྦེ་ཅིག་ལགས། ལགས་སོ་ལགས། ད་མ་གཞི་སྤྱིར་བཏང་གི་ད་བད་ཀན་གྱི་ནད་གཞི་ཡང་ད་ད་ལྟོ་སྨན་གྱིས་ལཱ་འབད་བཏུབ་མི་ལགས། ད་ཨ་ནི་འདི་ང་ཨིང་སྐད་ནང་ལུ་ཌྲག་སེན་སི་ཊི་ཝི་ཊི་བི་ཟེར་ལགས། ད་ཨ་ནི་འདི་སྨན་གྱིས་དྲག་བཏུབ་པས་ལགས། ད་སྨན་བཅོས་འབད་བ་ཅིན་དུས་ཡུན་འབད་བ་ཅིན་ཟླཝ་དྲུག་དེ་ཅིག་སྨན་བཅོས་འབདཝ་མས་ལགས། དེ་ལས་ད་གཅིག་འདི་ཏེ་ག་ཅི་འདུག་ཟེར་བ་ཅིན་ད་ཨ་ནི་སྨན་གྱིས་བཏུབ་མི་གི་སྤྱིར་བཏང་གི་བད་ཀན་འདི་ཧ་ལམ་ཅིག་ཏེ་མར་ཕབ་ཡར་སོ་ཡི་ཟེར་ཞུ་ནི་ལགས། ད་ཧེ་མ་ལོ་10གྱི་ཧེ་མ་གི་སྙན་ཞུ་དང་འཁྲིལ་བ་ཅིན་ད་ཨ་ཙི་ཅིག་ཏེ་ད་ལྟོ་འབདཝ་ད་ལུ་ཨ་ཙི་ཅིག་ཏེ་མར་ཕབ་ཡར་སོ་འདུག། དེ་འབདཝ་ད་ལུ་ད་ཨ་ནི་གསརཔ་ཐོན་མི་ནང་ལས་དཀའ་ངལ་སྦོམ་ཤོས་ཅིག་ད་ལྟོ་གསོ་བའི་མི་མང་གསོ་བའི་གི་འཕྲོད་བསྟེན་ནང་ལུ་གདོང་ལེན་སྦོམ་ཤོས་ཅིག་ག་ཅི་ཡོད་ཟེར་བ་ཅིན་ད་ད་ལྟོ་གསརཔ་ཐོན་མི་ནང་ལུ་ད་ལྟོ་སྨན་གྱིས་མ་བཏུབ་པའི་གི་བད་ཀན་MDR-TB ཟེར་ལགས། ཏེ་ད་མ་ནཱ་ཌོག་ཊར་གྱིས་མ་བཏུབ་བཏུབ་ཨ་ནི་ག་དེ་སྦེ་ཨིན་ན་གསུངས་ལགས། ད་ཨ་ནི་འདི་ཏེ་གྱངས་ཁ་ལས་འབད་བ་ཅིན་ཏེ་ཡར་སེང་སྟེ་གི་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་ད་ལྟོ་ད་ང་བཅས་ཀྱི་ད་རེས་དུས་ཅི་འབད་བ་ཅིན་དུས་ཅི་ཟེར་རུང་གནམ་ལོ་འབད་བ་ཅིན་2020གི་སྙན་ཞུ་དང་འཁྲིལ་བ་ཅིན་65ལགས། ཏེ་ན་ཧིང་འབད་བ་ཅིན་70དེ་ལགས། ཏེ་མ་གཞི་དུས་ཅི་ལྔ་གིས་ཕབ་འགྱོ་མི་འདི་ཡང་ད་ནད་གཞི་གིས་སྦེ་ཕབ་མེན་པར་ད་ང་བཅས་ཧ་ལམ་ཅིག་ཟླཝ་དག་པ་ཅིག་ར་ཏེ་ལོག་ཌའུན་ནང་སྡོད། ཏེ་ཨ་ནི་འབད་ནི་འདི་གིས་ད་ཨ་ནི་སྦེ་ང་བཅས་ཀྱིས་བདག་འཛིན་མ་ཚུགསཔ་མེན་ན་ཟེར་ཏེ་མནོ་བཏངམ་ཨིན་ཟེར་ཞུ་ནི་ལགས། ལགས། ཌོག་ཊར་ཨ་འདི་ང་ཞུ་ནི་སྦེ་ར་འདི་ལགས། ད་རིས་ངེ་གི་ཏེ་བརྗོད་དོན་ཟེར་རུང་ཏེ་རྩོད་བསྡུར་གྱི་ཏེ་དམིགས་གཏད་ངོ་མ་འདི་ར་འདི་ལགས། MDR-TB ཟེར་ཏེ་སྨན་གྱིས་མ་ཕན་པའི་གི་བད་ཀན་གྱི་ནདཔ་གི་གྱངས་ཁ་འདི་ཡར་སེང་འགྱོ་དོ་ཟེར་དོ། དང་པ་ར་MDR ཟེར་སྨན་གྱིས་མ་ཕན་པའི་གི་བད་ཀན་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས། འདི་དྲི་བ་གནམ་མེད་ས་མེད་ལེགས་ཤོམ་མས་ལགས། ད་ང་བཅས་ཀྱི་ཊི་བི་གི་སྨན་བཅོས་འབདཝ་ད་གཙོ་བོ་ར་སྨན་བཅོས་འགོ་ད་ག་ཅི་ལོ་ཌྲག་སེན་སི་ཊིབ་ཊི་བི་ཨ་རྟག་ར་སྨན་གྱིས་ལཱ་འབད་མི་ཊི་བི་འབད་བ་ཅིན་སྨན་རྣམ་པ་བཞི་འདུག་ལགས། ཨ་ནི་བཞི་ནང་ལས་སྨན་རྣམ་པ་གཉིས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཤུགས་ཅན་ཅིག་སྨན་གཉིས་ཡོདཔ་ཨིན་ལགས། ད་མིང་ར་སླབ་པ་ཅིན་ཨའི་སོ་ནི་ཡ་ཛིཌ་དང་རི་ཕམ་པི་སིན་ཟེར་འདུག་ལགས། ཨ་ནི་སྨན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་དེ་ཅིག་སྦེ་ཨ་ནི་སྨན་གཉིས་ཀྱིས་ཨའི་སོ་ནི་ཡ་ཛིཌ་དང་རི་ཕམ་པི་སིན་གྱིས་ལཱ་འབད་མ་བཏུབ་པ་ཅིན་ད་ཨ་ནི་སྨན་འདི་ཚུ་གིས་ཊི་བི་གི་ནད་འབུབ་འདི་སེལ་མི་བཏུབ་པས། ཨ་ནི་རེ་སིས་ཊེནཊ་འགྱོ་བ་ཅིན་ཨ་ནི་ལུ་མཱལ་ཊི་ཌྲག་རེ་སིས་ཊེནཊ་ཊི་བི་ཟེར་སླབ་ཨིན་ལགས། ད་ཨ་རྟག་ར་ཨ་ནི་སྨན་གཉིས་ཀྱིས་ལཱ་འབད་བ་ཅིན་ཨའི་སོ་ནི་ཡ་ཛིཌ་དང་རི་ཕམ་པི་སིན་ཟེར་རྣམ་པ་གཉིས་སྨན་ཡོདཔ་ལགས། ཨ་ནི་ལཱ་འབད་བཏུབ་པ་ཅིན་ཌྲག་སེན་སི་ཊིབ་ཊི་བི། ག་དེ་ཅིག་སྦེ་ཨ་ནི་སྨན་གཉིས་ཆ་ར་གིས་ར་ལཱ་འབད་མ་བཏུབ་པ་ཅིན་མཱལ་ཊི་ཌྲག་རེ་སིས་ཊེནཊ་ཊི་བི་ཟེར་ཨ་ནི་སྦེ་སླབ་ནི་འདུག་ལགས། ལགས། ད་ཌོག་ཊར་ཨ་ནི་ད་རུང་ང་ར་ཡང་ད་རེས་ནཱ་ལས་རིམ་འདི་འགོ་འདྲེན་འཐབ་ད་མགུ་འཐོམ་སུ་ཅིག་ཡར་སོ་ཡི་ལགས། ད་ལོགས་གཅིག་ཁ་ལས་གཅིག་གིས་འབད་བ་ཅིན་ང་བཅས་ར་གི་བད་ཀན་གྱི་ནདཔ་འདི་ཚུ་གིས་སྨན་འདི་རང་གི་དུས་ཡུན་དང་འཁྲིལ་ཚངམ་སྦེ་མ་བཟའ་བ་ཅིན་MDR ལུ་འགྱུར་ཡི། ཏེ་ད་ལྟོ་བཟུམ་འབད་བ་ཅིན་སྨན་ཁང་ལས་བྱིན་མི་གི་སྨན་འདི་གིས་ར་མ་ཕན་པའི་གི་ནང་ལུ་སོ་སོ་ཅིག་ཨིནམ་བཟུམ་སྦེ་ཨ་ནི་ཅིག་ལགས། ཨ་ནི་འདི་ད་ག་དེ་ཅིག་སྦེ་ཨ་ནི་རེ་སིས་ཊེནཊ་འགྱོ་མི་གི་ལཱ་སྨན་གྱིས་ལཱ་འབད་མ་བཏུབ་ནི་རྒྱུ་མཚན་ལེ་ཤ་ནང་ལས་ཁག་ཆེ་ཤོས་འདི་ར་ད་ང་བཅས་ཀྱིས་ག་དེ་ཅིག་སྦེ་དུས་ཚོད་གུ་སྨན་མ་བཟའ་བ་ཅིན་ང་བཅས་ཀྱིས་བྱིན་མི་སྨན་འདི་ག་དེ་ཅིག་སྦེ་ཚངམ་སྦེ་མ་བཟའ་བ་ཅིན་ཕྱེད་ཀ་ཅིག་བཟའ་ཕྱེད་ཀ་ཅིག་བཀོ་ད་ཡང་དུས་ཚོད་གུ་མ་བཟའ་འབད་བ་ཅིན་ ཨ་ནི་སྨན་གྱི་རེ་སིས་ཊེནཊ་ཐོབ་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་འདུག་ལགས། ཏེ་དཔེ་འབད་བ་ཅིན་ང་ཊི་བི་ཐོབ། ང་གིས་ལེན་མི་སྨན་འདི་ཚུ་དུས་ཚོད་གུ་མ་ཟ་ཡང་ཆམ་སྦེ་མ་ཟ་བར་ཕྱེད་ཀ་བཀོ་ད་པ་ཅིན་ངེའི་ནང་ན་ཡོད་མི་འབུཔ་འདི་ཚུ་འདི་རེ་སིས་ཊེནཊ་འབྱུང་ལགས། མཱལ་ཊི་ཌྲག་རེ་སིས་ཊེནཊ། དེ་ལས་ང་ལས་གཞན་གྱི་ཨ་ནི་འབུཔ་འདི་ཚུ་ང་གིས་གཞན་ལུ་ག་དེ་ཅིག་སྦེ་སྤྲོད་ད་པ་ཅིན་ཡང་གཞན་གྱིས་ཐོབ་ད་པ་ཅིན་ཁོ་གི་ཊི་བི་འདི་མཱལ་ཊི་ཌྲག་རེ་སིས་ཊེནཊ་ཊི་བི་ནད་གཞི་འདི་མཱལ་ཊི་ཌྲག་རེ་སིས་ཊེནཊ་སྦེ་འབྱུང་ལགས། ཏེ་རྒྱུ་མཚན་སྦོམ་ཤོས་འདི་ར་ཨ་ནི་ག་ཅི་ལོ་དུས་ཚོད་གུ་ང་བཅས་ཀྱིས་སྨན་མ་ཟ་ཡང་སྨན་ཆམ་སྦེ་མ་ཟ་འབད་བ་ཅིན་རེ་སིས་ཊེནཊ་འབྱུང་ནི་གི་ཉེན་ཁ་དང་སྨན་གྱིས་ལཱ་མ་འབད་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། གཞན་ཡང་ཡོད་པས། དེ་འབདཝ་ད་དཔེ་འབད་བ་ཅིན་ང་བཅས་ཀྱིས་སྨན་ཀྲིག་ཀྲིག་སྦེ་མ་བྱིན་ཡང་ག་ཅི་ལོ་སྨན་བྱིན་མི་ཆ་ཁྱབ་ཀྱིས་སྨན་སོ་སོ་སྦེ་བྱིན་འབད་རུང་ཨ་ནི་རེ་སིས་ཊེནཊ་འབྱུང་ནི་གི་ཉེན་ཁ་འདུག། དེ་འབདཝ་ད་འདི་འདི་ང་བཅས་ཀྱིས་ག་ར་ལེགས་ཤོམ་སྦེ་ར་ཨ་ནི་འབད་དོ་ལགས། འདི་འདི་གནམ་མེད་ས་མེད་བརྗེད་ནི་གི་ཉེན་ཁ་མེད། ད་གཙོ་བོ་ར་ནདཔ་འདི་ཚུ་གིས་སྨན་ལེགས་ཤོམ་སྦེ་ཟ། ཏེ་དུས་ཚོད་གུ་ཟ། བྱིན་མི་སྨན་འདི་ཚུ་ག་ར་ཆམ་སྦེ་བཞེས་ད་པ་ཅིན་ཏེ་རེ་སིས་ཊེནཊ་འབྱུང་ནི་གི་ཉེན་ཁ་འདི་གནམ་མེད་ས་མེད་ཉུང་མས་ལགས། ད་ཉེན་ཁ་སྦོམ་འདི་ར་ག་དེ་ཅིག་གི་ནདཔ་ཅིག་གིས་འདི་ལེགས་ཤོམ་སྦེ་ཨ་ནི་སྨན་འདི་ཆམ་སྦེ་མ་ཟ་ཕྱེད་ཀ་ཟ་སྦེ་ཕྱེད་ཀ་བཀོ་ད་འབད་བ་ཅིན་ཁོ་ལུ་ནང་ན་ཡོད་མི་གི་རེ་སིས་ཊེནཊ་ཡོད་མི་འབུཔ་འདི་གཞན་གྱིས་ཐོབ་པ་ཅིན་དེ་ལས་ཁོ་ཡང་རེ་སིས་ཊེནཊ་ཡོད་མི་ནད་གཞི་མཱལ་ཊི་ཌྲག་རེ་སིས་ཊེནཊ་ཊི་བི་འབྱུངམ་མས་པ་ལགས། ད་རུང་ཁོ་གིས་གཞན་ལུ་ཨ་ནི་འབདཝ་ད་གཞན་གྱི་འབུཔ་དང་ཁོ་ལུ་ཡང་རེ་སིས་ཊེནཊ་འབྱུང་ནི་གི་ཉེན་ཁ་གནམ་མེད་ས་མེད་སྦོམ་འདུག། སོ་གལ་ཆེ་ཤོས་འདི་ར་སྨན་འདི་དུས་ཚོད་གུ་དང་བྱིན་མི་སྨན་འདི་ཚུ་ཆམ་སྦེ་བཞེས་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ལས་རིམ་གཙོ་བོ་འགོ་དཔོན་ལུ་ར་ལོགས་གཅིག་ཁ་ལས་ཏེ་འཆར་གཞི་ལས་རིམ་ལེ་ཤ་ཅིག་ར་འདུག། ལོགས་གཅིག་ཁ་ལས་ཏེ་གྱངས་ཁ་འདི་ཡར་སེང་འགྱོ་དོ་ཉེན་ཚབས་ཅན་ཅིག་ཨིན་ཟེརཝ་ད་ལུ་དུམ་གྲ་ཅིག་འདི་སྟབས་ནག་པོ་འདི་སྦེ་ཞུ་སྡོད་པ་ཡང་མི་བཏུབ་ནི་མས། ཨ་ནི་འབདཝ་ད་ལུ་གསོ་བའི་ལྷན་ཁག་དམིགས་བསལ་དུ་མི་དམངས་གསོ་བའི་ལྷན་ཁག་གི་ཁ་ཐུག་ལས་ད་འབྲུག་རྒྱལ་ཁབ་འདི་ནང་ལུ་ཡང་ད་བད་ཀན་གྱི་ནད་འདི་རྩ་མེད་མ་པ་ལས་བཏང་ནི་ཟེར་བའི་གི་འཆར་གཞི་ལས་རིམ་དང་འཁྲིལ་ཏེ་གི་དམིགས་གཏད་ཅིག་ད་ལོ་ཨ་ནེམ་ཅིག་གི་ནང་ལས་རྩ་མེད་བཏང་ནི་ཟེར་བའི་གི་འཆར་གཞི་ལས་རིམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་མ་གཞི་ད་འབྲུག་རྒྱལ་ཁབ་ཀྱི་རྐྱངམ་ཅིག་མེན་པར་འབད་ཞིན་ན་ང་བཅས་འཛམ་གླིང་གསོ་བའི་ལས་ཚོགས་ཀྱིས་སྦེ་ད་དམིགས་གཏད་འདི་ད་དམིགས་ཡུལ་ཟེར་རུང་དམིགས་གཏད་ཟེར་རུང་ད་གནམ་ལོ་2030ལུ་ཏེ་ཨིན་ཅི་མིན་ཅི་ཏེ་རྩ་མེད་བཏང་དགོ་པས་ཨིན་མས་ཟེར་ཞུ་ནི་ལགས། ད་དམིགས་གཏད་འདི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་ཚུ་ཡང་ཏེ་ད་ལྟོ་མ་གཞི་རྩ་འགེངས་ཏེ་ར་ཡོད་ཟེར་ཞུ་ནི་ལགས། ད་འདི་ད་མ་གཞི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་ང་བཅས་ཀྱི་ད་ལྟོ་གི་འཕྲུལ་ཆས་འདི་ཚུ་ཡང་ཏེ་ཧེ་མ་འབད་བ་ཅིན་ས་གནས་གཉིས་གསུམ་དེ་ཅིག་གི་རྐྱངམ་ཅིག་ཨིན་ལགས། ད་འཕྲུལ་ཆས་གནམ་མེད་ས་མེད་ཏེ་མ་འདྲཝ་ཡོད་མི་འདི་ཚུ་ལགས། ད་ཨ་ནི་འདི་ཚུ་ཡང་ཏེ་ད་ལྟོ་ས་གནས་བརྒྱད་ལས་ཕར་བཀྲམ་སྟེ་གིས་སྦེ་ཏེ་ནདཔ་འདི་ཚུ་ག་ནི་བ་ཏེ་འཇམ་ཏོང་ཏོ་སྦེ་ཏེ་ཞབས་ཏོག་ཁོང་ར་ལེན་ཚུགསཔ་སྦེ་ཏེ་བཟོ་ཡི་ཟེར་ཞུ་ནི་ལགས། ད་དེ་མ་ཚད་དེ་མ་གཙོ་བོ་ར་ད་ང་བཅས་ཀྱི་ད་ལྟོ་སྨན་བཅོས་འདི་ལགས། ད་ཅི་ད་ལྟ་རྟོག་འདི་ལགས། ཐད་ཀར་ལྟ་རྟོག་སྨན་བཅོས་ཟེར་ཌོཊ་ཟེར་སླབ་ཨིང་སྐད་ནང་ལུ་ཌོཊ་ཟེར་སླབ་མས་ལགས། ད་ཨ་ནི་འདི་ད་ལྟོ་ཚུན་ཚོད་གནམ་མེད་ས་མེད་ད་སྨན་འདི་དུས་ཚོད་ཁར་ལེགས་ཤོམ་སྦེ་ཏེ་ཟ་མ་བཏུབ་པའི་གི་གདོང་ལེན་ཡོད་ཞིནམ་ལས་ད་ང་བཅས་ཀྱིས་ད་འདི་ཡང་ད་ང་བཅས་ཀྱིས་ད་ལྟོ་ཡར་དྲག་འབད་ནི་སྦེ་ཨིན་ཟེར་ཞུ་ནི་ལགས། ལགས། ཏེ་འདི་ད་འདི་གི་ཐོག་ཁར་ཏེ་ད་རུང་ར་ད་ལྟོ་ང་བཅས་ཀྱི་གཙོ་བོ་འདི་ཧེ་མ་ཏེ་གཅིག་གཅིག་ལུ་ཏེ་དར་ཁྱབ་འགྱོ་མི་ཅིག་འདི་ཏེ་ད་ལྟོ་བཟུམ་སྦེ་ཕུ་ལུ་ཀི་ལི་ནིཀ་ཟེར་ཏེ་ཚད་རིམས་ཀྱི་བརྟག་དཔྱད་ཁང་ནི་ད་ལྟོ་བཟུམ་སྦེ་མེད་ནི་འདི་གིས་ད་སྨན་ཁང་ནང་ག་ར་སྨན་ཁང་ནང་འགྱོ་དགོ་པས་ལགས། ཧེ་མ་འདི་ཏེ་ད་ནཱ་ལས་ཕར་ནད་པའི་མེན་པར་ད་ཁོང་ར་ད་བློ་ཁོག་མི་དང་ཏེ་ཨ་ཙི་རྐྱབ་མི་འདི་ཚུ་འདི་ད་སྨན་ཁང་ནང་འགྱོ་ནི་མེདཔ་སྦེ་ལགས། ད་ཁོང་ར་ད་ཚད་རིམས་བརྟག་དཔྱད་ཁང་ནང་ར་འགྱོ། ཏེ་ཨ་ནི་གིས་སྦེ་ད་མགྱོགས་པ་ར་ཏེ་ཨ་ནི་བད་ཀན་གྱི་ནད་གཞི་འདི་ཏེ་མར་ཕབ་འབད་ཚུགས་འོང་ཟེར་བའི་གི་ཏེ་རེ་བ་ཡོདཔ་ཨིན་ཟེར་ཞུ་ནི་ལགས། ལགས། ད་ཌོག་ཊར་ཁ་ཐུག་ལས་ལགས། ད་བད་ཀན་གྱི་ནད་འདི་བཀག་ཐབས་འབད་དགོ་པ་ཅིན་ག་ཅི་ར་འབད་དགོ་ག་ཟེར། ཏེ་ཅིག་ག་ཅི་སླབ་པས་ཟེར་བ་ཅིན་སྤྱིར་བཏང་མི་གིས་ལ་ལུ་འདི་སྨན་གྱིས་ཕན་ཐོགས་ལ་ལུ་མི་ཕན་ཐོགས། ད་ལ་ལུ་ཅིག་འདི་སེམས་ཀྱི་ནད་ཐོབ་སྟེ་འབད་གེ་ར་ཏེ་ཤི་རྐྱེན་རེ་བྱུངམ་མེན་ན་ཟེར། བད་ཀན་ཟེར་བའི་སྐབས་ལས་གནམ་མེད་ས་མེད་མ་འདྲཝ་ཅིག་སྦེ་གཟུགས་ཁར་བསྟན་བཞགཔ་མས་ཟེར། ཨ་ནི་ཅིག་ལགས། མ་པ་ད་བད་ཀན་གྱི་ནད་འདི་བཀག་ནི་གི་དོན་དག་ལུ་ག་ཅི་འབད་དགོཔ་ཨིན་ན་ཟེར་སྨོ་ལགས། གཅིག་འདི། འོང་ལགས། ཅིག་ག་ཅི་འབད་དགོཔ་ཅིག་ཏེ་གཅིག་འདི་ང་བཅས་ཀྱིས་ད་གློ་བ་བདུན་ཕྲག་གཉིས་དེ་ཅིག་འགྱོ་འབད་བ་ཅིན་ང་བཅས་འདི་དུས་ཚོད་ལས་ར་སྨན་ཁང་ནང་འགྱོ་སྦེ་ཞིབ་དཔྱད་འབད་དགོ་པས་ལགས། ཏེ་ག་ཨིན་རུང་ཨིན། ད་གློ་བ་གློ་ནང་ལོ་སི་འཐོན་ཡང་ཁྲག་འཐོན་རུང་མ་འཐོན་རུང་ཕྱི་རུ་ཁམས་སྦྱང་བཅོས་རྐྱབ། ག་ཅི་ལོ་འབྲེལ་བ་རྐྱབ། དེ་ལས་གཉིད་ནང་འཐོན་ཟ་ཁམས་བཀག་ཉམས་ཤོར་ཨ་ནི་བཟུམ་ཡོད་པ་ཅིན་དུས་ཚོད་ལས་ར་སྨན་ཁང་ནང་འགྱོ་སྦེ་ཞིབ་དཔྱད་འབད་སྦེ་བད་ཀན་གྱི་ནད་གཞི་ཡོད་ག་མེད་ག་ཞིབ་དཔྱད་འབད་ད་པ་ཅིན་རོགས་ལུ་ཨ་ནི་དར་ཁྱབ་སྦེ་མི་འགྱོ་ནི་མས་པ་ལགས། ཏེ་གཅིག་ཨ་ནི་ལགས། ད་མི་འདི་ཚུ་གིས་འདྲོག་སྟེ་གིས་སྦེ་ཡང་ཞིབ་དཔྱད་འབད་བར་མ་འོང་། ཡང་མ་ཤེས་པར་ཞིབ་དཔྱད་འབད་བར་མ་འོང་འབད་བ་ཅིན་རོགས་ལུ་གནམ་མེད་ས་མེད་ག་ཅི་ལོ་ནད་གཞི་ དར་ཁྱབ་འགྱོ་ནི་གི་ཉེན་ཁ་འདུག། ཏེ་ཨ་ནི་འདི་ཞིབ་དཔྱད་འབད་བ་ཅིན་ནཱ་ཟེར་ཞུ་ནི་སྦེ་ཨིན་ལགས། ཏེ་སོ་སོ་ཡི་སོ་སོ་འདི་ལགས། ད་བད་ཀན་ཟེརཝ་ད་ལུ་པུ་ར་གཟུགས་ཁར་བརྟེན་ཏེ་གིས་སྦེ་སྨན་ཁང་ཡང་ཐག་རིང་སར་བཞག་འབདཝ་ད་ལུ་སེམས་ཁམས་ལས་བརྟེན་ཏེ་གིས་སྦེ་ར་ད་མི་འདི་ཚུ་ཤི་རྐྱེན་བྱུང་སེམས་ཕམ་བྱུངམ་མེན་ན་ཟེར་མི་ཅིག་ལགས། མ་པ་ཧེ་མ་འབད་བ་ཅིན་ཨ་ནི་བཟུམ་ཡོད་པ་ལགས། ལགས། ཏེ་ད་རིས་ནངས་པ་འབད་བ་ཅིན་ཨ་ནི་བཟུམ་ང་གནམ་མེད་ས་མེད་འགྱོ་དོ་ག་མ་ཤེས་ལགས། ལགས། མི་འགྱོ་འོང་ལགས། ལགས། མི་དབང་གསོ་བའི་ལས་ཁུངས་ཁ་ཐུག་ལས་འདི་ལགས། ད་སོ་སོ་སྦེ་བཞག་དགོ་མི་འདི་ལགས། ལགས་སོ་ལགས། མ་གཞི་སོ་སོ་བཞག་དགོ་པའི་གི་གནད་དོན་འདི་མ་གཞི་ག་ར་གིས་མཁྱེན་ས་ཨིན། ད་གཅིག་གཅིག་ལུ་ཏེ་མི་འབུ་ནི་གི་དོན་ལས་ཨིན་ལགས། ཏེ་མ་གཞི་ཏེ་ཧེ་མ་འབད་བ་ཅིན་ད་ཨ་ཙི་ཅིག་ད་ནི་གཞན་དོན་བཏང་ནི་དང་ཉེ་རིང་ཕྱེ་ནི་གི་ཨ་ཙི་རེ་ཡོདཔ་འབད་ཞིནམ་ལས་ཏེ་ཁོང་ར་ཨ་ཙི་ཅིག་ཏེ་ཁོང་ར་གནམ་མེད་ས་མེད་བློ་ཕམ་སེམས་ཕམ་འབད་ནི་གི་ཏེ་ལོ་རྒྱུས་འདི་ཨིན་ཟེར་ཞུ་ནི་ལགས། ད་ད་རེས་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་ང་བཅས་ཀྱིས་འདི་ཁ་རས་སྤུབ་སྦེ་འགྱོ་དགོ་ཟེརཝ་ད་ལུ་ཁོང་ར་ངོ་ཚ་སྟེ་ཁ་རས་སྤུབ་ད་ལུ་ཁོ་ཊི་བི་གི་ཨིན་མས་ཟེར། ལགས། བད་ཀན་གྱི་ཨིན་མས་ཟེར་བའི་གི་ཏེ་ཁོང་ར་ཏེ་གནམ་མེད་ས་མེད་ཏེ་ཉེ་རིང་ཕྱེ་དོ་བཟུམ་ཅིག་འབད་ནི་འདི་གིས་ཏེ་ཁོང་ར་ཨ་ནེ་སྦེ་འདུག། དེ་འབདཝ་ད་ད་ལྟོ་འབདཝ་ད་ལུ་ད་ཨ་ནི་འདི་ཏེ་ད་ཨ་ནི་ནད་གཞི་འདི་ཏེ་ནད་གཞི་གཞན་ག་བཟུམ་སྦེ་ར་ཨིན་ལགས། གཞན་མི་བཟུམ་སྦེ་ར་ད་ཁ་རས་སྤུབ་ནི་འདི་ད་ག་ར་ད་ལྷ་པ་དང་ཁ་འདི་ག་ར་བསྡམ་ཚརཝ་མས་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་གསོ་བའི་གླིང་ཁ་ལུ་འདི་གནམ་མེད་ས་མེད་ཕན་པ་ཡོད་ཟེར་ཞུ་ནི་ལགས། ལགས། ད་དེ་སྦེ་ཐུགས་བསམ་བཞེས་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ལགས། ལགས། ད་མཇུག་ར་སྐར་མ་གཅིག་ལགས་ཌོག་ཊར་ལགས། ད་ཀོ་བིཌ་ཀྱི་ནད་ཀྱི་སྨན་ཁང་འདི་གིས་ཏེ་ནད་ག་ཅི་བཟུམ་ཅིག་ཡོད་དེ་ར་འབད་རུང་ད་ཞིབ་འཚོལ་དང་འཁྲིལ་སྦེ་འབད་བ་ཅིན་དེ་གིས་ཏེ་ཁབ་འདི་བཙུགས་ཏེ་གིས་སྦེ་ཕན་པ་ཡོདཔ་བཟུམ་སྦེ་ར་སླབ་ད་ད་དེ་གིས་བད་ཀན་ལུ་ཕན་ནི་བཟུམ་ཅིག་འགྱོཝ་མས་ག་ལགས། མ་པ་ཨ་ནི་ཀོ་བིཌ་ཁབ་ཀྱིས་འདི་བད་ཀན་ལུ་མི་ཕན་ལགས། ལགས། ག་ཅི་སྨོ་ཟེར་བ་ཅིན་ད་བད་ཀན་འདི་ནད་འབུབ་བེག་ཊི་རི་ཡ་ཅིག་ཨིན། ཏེ་ཀོ་བིཌ་འདི་བའི་རཱསི་ཨིན། ནད་འབུབ་ར་སོ་སོ་འབད་ནི་འདི་གིས་ད་ཀོ་བིཌ་ཀྱི་ཁབ་ཀྱིས་བད་ཀན་གྱི་ནད་གཞི་ལུ་མི་ཕན་ཟེར་ཞུ་ནི་སྦེ་ཨིན་ལགས། ལགས། ལགས། བཀའ་དྲིན་ཆེ་ལགས། ད་འདི་ཚུ་གནམ་མེད་ས་མེད་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་འདི་ད་འདི་ཚུ་ལུ་མ་པ་དོན་ཚན་འདི་ཁག་ཆེ་ལགས། ཏེ་དེ་གི་ནང་ལས་མི་མང་གིས་ཡོངས་ཀྱིས་མཁྱེན་མཁྱེནམ་སྦེ་ཨིན་དེ་ར་འབད་རུང་ད་འདི་ད་འདི་ཚུ་ལུ་ང་བཅས་དུས་མཐུན་འབད་དེ་གིས་སྦེ་ཏེ་བཀག་ཐབས་ཐབས་ལམ་ཏེ་མི་དམངས་གསོ་བའི་ལས་ཁུངས་དང་གསོ་བའི་ལྷན་ཁག་གི་འཆར་གཞི་ལས་རིམ་ཚུ་འདི་ད་འདི་ཚུ་ལུ་མི་མང་ལུ་ཕུལ་དགོཔ་འདི་ཁག་ཆེ། ཨ་ནི་འབདཝ་ད་ལུ་ང་བཅས་དུས་ཚོད་ཅིག་ལེགས་ཤོམ་ཐོབ་འབདཝ་ད་ལུ་ཏེ་མ་བཏུབ་བཏུབ་ར་གྱེས་ཏེ་གིས་སྦེ་ཕུལ་གེ། ཏེ་ད་རེས་ཏེ་སྤྱིར་བཏང་ང་བཅས་ཀྱི་ཁག་ཆེ་བའི་གི་དོན་ཚན་དག་པ་ཅིག་ཏེ་འདི་ནང་ལུ་མི་མང་གིས་ཏེ་ལོག་སྟེ་དྲན་ཚོར་འབད་ནི་གི་དོན་ལས་སྦེ་དེ་སྦེ་ལས་རིམ་འགོ་འདྲེན་འཐབ་འཐབཔ་ཨིན། ཏེ་ནཱ་གཉིས་ཀྱིས་བྱོན་གནང་མི་འདི་ལུ་བཀའ་དྲིན་ཆེ། ད་ལས་རིམ་གཟིགས་མི་ཡོངས་ཀྱིས་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་བརྟག་དཔྱད་ཡང་མཛད་གནང་། ཏེ་རང་གི་སྨན་བཅོས་ཡང་མཛད་གནང་། ཏེ་སྨན་འདི་ཚུ་ཡང་དུས་ཚོད་ཁར་བཞེས་ཏེ་གིས་སྦེ་ཏེ་རོགས་ཀྱིས་གསོ་བའི་གི་ཏེ་བསླབ་བྱ་གནང་མི་དང་འཁྲིལ་ཏེ་གིས་སྦེ་མཛད་པ་ཅིན་ག་ར་ལུ་ཕན་ནི་མས་ཞུ་ནི་དང་གཅིག་ཁར་ད་ད་ལྟོ་ཏེ་བད་ཀན་དང་འབྲེལ་བའི་གི་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ་ཞུ་ནི།